ཏེ་ཁ་ཙ་ད་སྐྱབས་མགོན་རྒྱལ་བ་རིན་པོ་ཆེ་གི་སྐུའི་འཁྲུངས་སྐར་ཨིན། ཁ་ཙ་ཏེ་ཁ་ཙ་ཨ་ནི་ད་ཅི་ཁར་ཞུ་གེ་ཟེར་མནོ་ཡི། དེ་སྦེ་ད་ཨ་ཙི་ཕྱིས་སུ་ཅིག་ཡར་སོ་ཡི། ཏེ་ཁོ་གི་ད་དགུང་ལོ་89་གི་སྐུའི་འཁྲུངས་སྐར་འདི་ང་བཅས་རྟེན་འབྲེལ་ཆུང་ཀུ་ཅིག་བརྩི། ཏེ་འདི་དང་གཅིག་ཁར་ལུ་ཁོ་ར་གིས་ནམ་མཇལ་རུང་ར་ག་ཅི་གསུངམ་མས་ཟེར་བ་ཅིན་ཏེ་ད་ང་བཅས་ར་ཧི་མ་ལ་ཡ་གི་ནང་ལས་ཕར་ད་དེ་ལས་ང་བཅས་ར་ལྷག་པར་དུ་ང་བཅས་འབྲུག་རྒྱལ་ཁབ་ད་ང་བཅས་ར་ནང་པ་སངས་རྒྱས་པའི་གི་བསྟན་པ་དར་བའི་རྒྱལ་ཁབ་ལྷག་པར་དུ་ཏེ་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པ་གི་ད་བསྟན་པ་དར་བའི་རྒྱལ་ཁབ་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་ཨིན་པས། ཏེ་ཨ་ནི་ཚུ་ལས་ཕར་ད་ནམ་འགྱོ་རུང་ར་ཏེ་ལྷག་པར་དུ་ན་གཞོན་འདི་ཚུ་ལུ་ཆོས་ཀྱི་སློབ་སྦྱོང་འབད་ནི་འདི་ཁག་ཆེ་ཟེར་ཆོས་ནམ་སླབ་ག་དེམ་ཅིག་སླབ་ཚུགས་ཚུགས་སླབ་ཟེར་ལོག་ལོག་ཅིག་ར་བཀའ་གནངམ་མས། ཏེ་ཁ་ཙ་སྐུའི་འཁྲུངས་སྐར་འབདཝ་ད་ལུ་ད་རིས་ཏེ་ཁོ་གིས་བཀའ་མ་རྐྱབ་ཅིག་སྦེ་ཚིག་ཐེངས་གཉིས་གསུམ་ཅིག་ཞུ་བར་བྱོན་ཟེར་མནོ་ཡི། ཏེ་མ་པ་ཨ་ནི་སྦེ་ལུང་དྲངས་དེ་ལས་གནམ་མེད་ས་མེད་ཀྱི་མཁས་པ་མཁས་མཆོག་བཟུམ་སྦེ་ང་གིས་ཞུ་མི་ཤེས། དེ་མ་ཤེས་ཏེ་འབད་རུང་ཏེ་ད་ཆུང་ཀུ་སྒང་ལས་ཨ་རྒས་ཕྱག་ཞུ་ཨ་རྒས་མཁྱེན་བརྩེ་ཕྱག་ཞུ་སྟེ་འཛམ་བུ་གླིང་ག་ཏེ་གུ་ཏེ་ལས་ཕར་ལྷོད་དེ་འཛམ་བུ་གླིང་གི་གནས་སྟངས་འདི་ཚུ་དང་ལྷག་པར་དུ་ཏེ་ང་བཅས་ར་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཕྱི་རྒྱལ་ཁབ་ལས་ཕར་ད་རིམ་བཞིན་དུ་སྦེ་ཏེ་ང་གིས་སྦེ་མཐོང་ཡི་ཟེར་ཞུ་ནི། ད་ཆུང་ཀུ་སྒང་ལོ་8་དེ་ཅིག་ཁ་ལས་ར་ཏེ་ཕྱག་ཞུ་སྟེ་བྱོན་ནི་འདི་གིས་ཏེ་ད་ཕྱི་རྒྱལ་ཁབ་ནང་ལས་ཕར་ད་South East Asia ཞུ་ནི་མས། ད་ཨིང་ལིཤ་ཨ་ཙི་རེ་ཨ་ཙི་རེ་བཙུགས་དགོཔ་ཐོནམ་མས། ཏེ་ཡོ་རོབ་དང་ཨ་ནི་ཚུ་ལས་ཕར་ཨ་མེ་རི་ཀ་ལས་ཕར་ཏེ་ང་བཅས་ར་རྡོ་རྗེ་ཐེག་པའི་གི་ཆོས་འདི་དར་ནི་འགོ་བཙུགས་སྦེ་ལོ་60་ལྷགཔ་ཅིག་ལས་ཀྱི་མ་འགྱོ་འོང་ཟེར་ཞུ་ནི། ལོ་60་ལྷགཔ་ཅིག་ལས་ཀྱི། ཏེ་དང་པ་དང་པ་ར་ཏེ་ཕར་ཨིང་ལེནཌ་ལུ་བྱོན་མི་གི་བླམ་ཆོས་རྒྱམ་དྲུང་པ་རིན་པོ་ཆེ་ཨིན་པས་ཅིག། དེ་ལས་འདི་དང་གཅིག་ཁར་འཆི་མེད་རིན་པོ་ཆེ་ངེའི་ཨ་ཞང་ཨིན། ཁོ་བྱོན་ནུག། ཏེ་འདི་དང་གཅིག་ཁར་ད་རུང་བླམ་ཅིག་ཁོང་གསུམ་འདི་ཕར་ཡོ་རོབ་ལུ་དང་པ་བྱོན་མི་ཁོང་ཆ་ཁྱབ་ཨིན་པས། ཏེ་ཁོང་གིས་སྦེ་ཕར་བྱོན་ཏེ་ད་ལོ་60་དེ་ཅིག་ལས་ཀྱི་མ་འགྱོ། ཏེ་ཨ་ནི་ཁོང་གིས་སྦེ་ཕར་བྱོན་ཞིནམ་ལས་ཏེ་གྲོས་གེ་གྲོས་གེ་བཏང་སྟེ་ནང་པ་སངས་རྒྱས་པའི་གི་བསྟན་པ་འདི་ཕར་ཕྱི་རྒྱལ་ཁབ་ལས་ཕར་བཙུགས་ནུག། ཏེ་ཁོང་གིས་འབད་ཞིནམ་ལས་རྒྱལ་དབང་ཀརྨ་པ་དང་དེ་ལས་ཀ་ལུ་རིན་པོ་ཆེ་སྐྱབས་རྗེ་བདུད་འཇོམས་རིན་པོ་ཆེ་དེ་ལས་ང་བཅས་མཁྱེན་བརྩེ་རིན་པོ་ཆེ་འདི་ཚུ་ཁོང་གིས་སྦེ་ཏེ་ཕར་ཆོས་ཚོགས་བཙུགས་སྦེ་ཏེ་གདན་ཞུ་ཞུཝ་ཨིན། ད་ཨ་ནི་དང་ད་ད་ལྟོ་གི་བར་ན་ད་མི་རབས་ལོ་50 60་ཅིག་འགྱོཝ་མས། འདི་བར་ན་ལུ་ཏེ་ཕྱི་རྒྱལ་ཁབ་ཀྱི་ང་བཅས་ར་གསང་སྔགས་རྡོ་རྗེ་ཐེག་པའི་གི་ཆོས་ལུ་ཁོང་གི་དོ་སྣང་འདི་ཨིན་ཊེ་རེསཊ་ཟེར་སླབ་མས་པ། དོ་སྣང་སྐྱེ་མི་གི་མི་འདི་གནམ་མེད་ས་མེད་ཀྱི་འགྱུར་བ་ཡར་སོ་ཡི་ཟེར་ཞུ་ནི། ད་དང་པ་ང་བཅས་མཁྱེན་བརྩེ་རིན་པོ་ཆེ་འདི་ཚུ་བྱོནམ་ད་ལུ་1970་དོན་གྲངས་སྐབས་ལུ་ཨིན་པས། འདི་སྒང་ཕྱི་ཕྱི་ལས་ཕར་ཏེ་ནང་པ་སངས་རྒྱས་པའི་གི་ཆོས་འདི་ག་ཅི་ཁོང་ཧ་མི་གོ་བས་པ་ལགས། ང་བཅས་ཨ་ནི་ཤམ་ཐབས་གྱོན་མགུ་ཏོ་བཅག་བཞུགས་སྦེ་འགྱོཝ་ད་ག་ར་གིས་ཧ་རེ་ཀྲིཤ་ན་འདི་ཟེར་མནོཝ་མས། ཧ་རེ་ཀྲིཤ་ན་ཟེར་ཨ་ནི་ཧིན་དུ་གི་ཆོས་འབད་མི་ཅིག་གོ་ལ་སེརཔོ་གྱོན་བ་ཛར་ལས་མར་ནི་ག་ཅི་ལོ་རྔ་བརྡུངས་སྦེ་སྐད་རྐྱབ་ཧ་རེ་རམ་ཧ་རེ་ཀྲིཤ་ན་ཟེར་འགྱོ་མི་ཅིག་ཡོད་པ་ལགས། ཏེ་ཁོང་ག་ཏེ་གུ་ཏེ་འགྱོ་སྐད་རྐྱབ་ནི་འདི་གིས་ཏེ་ག་ར་མནོ་ཚར་ནི་འདི་གིས་ཁོང་ཤེས་པས་པ་ག་ཨིན་ན། ཏེ་ང་བཅས་འགྱོཝ་ད་ཡང་ཕར་70s ནང་ཕྱི་རྒྱལ་ཁབ་ལས་ཕར་བ་ཛར་ལས་ཕར་འགྱོཝ་ད་ཡང་ཧ་རེ་ཀྲིཤ་ན་འོང་དེས་ཧ་རེ་ཀྲིཤ་ན་འོང་དེས་ཟེར། ང་བཅས་ཧ་རེ་ཀྲིཤ་ན་གྲངས་སུ་བཙུགས་པས། ནང་པ་གི་ཆོས་ག་ཨིན་ན་ར་མི་ཤེས་པས་ལགས་འདི་ག། སྐྱབས་རྗེ་མཁྱེན་བརྩེ་རིན་པོ་ཆེ་བྱོནམ་ད་ཡང་འཕྲལ་འཕྲལ་ཨི་མི་གི་རེ་ཤཱན་ནང་ཧ་རེ་ཀྲིཤ་ན་སྦོམ་ཅིག་འོང་དེས་ཟེར་སླབ་འདུག། ཏེ་ཨ་ནི་སྦེ་ཨིན་པས། ཏེ་འདི་སྒང་བླམ་སྦོམ་ཁོང་ཆ་ཁྱབ་བཟུམ་ཅིག་གིས་ཆོས་གནང་སྟེ་འབད་རུང་ར་ཆོས་ཞུ་མི་འདི་ཚུ་ཡང་མང་ཤོས་ར་ཏེ་ཧི་པི་འདི་ཚུ་ཨིན། ཧི་པི་ཟེར་ད་ད་རེས་ནངས་པ་ཨ་ལུ་ཚུ་གིས་ན་གཞོན་ཚུ་གིས་མི་ཤེས་དོ་འོང་། ད་ཧི་པི་ཟེར་མི་འདི་ཏེ་ལཱ་འབད་དགོ་མ་མནོ། དེ་ལས་ཨ་ནི་ག་ཅི་ལོ་གན་ཇ་རེ་འཐུང་དེ་ལས་ཨ་ནི་སྦེ་ཞབས་ཁྲ་རེ་རྐྱབ་སྦེ་ཉལ་སྡོད་སྦེ་ཕྱི་ཕྱི་ལས་ཕར་ཨ་ནི་བཟུམ་གྱི་དུས་སྐབས་ཅིག་བྱུང་ཡོད་པ་ལགས། ཧི་པི་གི་དུས་ཚོད་ཟེར་མི་ཅིག། ཏེ་ཁོང་ཆ་ཁྱབ་ལཱ་ཡང་འབད་དགོ་མ་མནོ། དེ་ལས་ཨེ་ཤི་ཡ་གི་ག་ཅི་ལོ་ཨེག་ཛོ་ཊིག་རི་ལི་ཇན་འདི་ཏེ་ཨ་ནི་བཟུམ་ཅིག་ལུ་ཨིན་ཊེ་རེསཊ་ཡོད་མ་གཏོགས་ཅིག་དོན་ལས་ར་མི་སི་རི་ཡས་སྦེ་ལཱ་ཡོད་མི་དང་དེ་ལས་ཡོན་ཏན་ཡོད་མི་འདི་ཚུ་གནམ་མེད་ས་མེད་ཀྱི་དོ་སྣང་འབད་མི་ཅིག་དཀོན་སུ་ཅིག་ཨིན་འདི་སྒང་། ད་ཨ་ནཱ་འདི་ད་ལྟོ་གི་བར་ན་ལུ་གནམ་མེད་ས་མེད་ཀྱི་འགྱུར་བ་སྦོམ་འགྱོ་སྟེ། ད་ད་རེས་ནངས་པ་གི་ང་བཅས་ཀྱི་གསང་སྔགས་རྡོ་རྗེ་ཐེག་པའི་གི་ཆོས་ནང་ཆོས་ཀྱི་འདི་ལུ་དོ་སྣང་སྐྱེ་མི་འདི་ཏེ་གནམ་མེད་ས་མེད་ཀྱི་འགྱུར་བ་འགྱོ་སྦེ་ད་ཚན་རིག་པ་སི་པེ་ཤལ་དམིགས་བསལ་དུ་ཚན་རིག་པ་ཚན་རིག་པ་ནང་ན་ལས་ར་དེ་ལས་ང་བཅས་སེམས་ཀྱི་ཚན་རིག་པ་ནིའུ་རོ་སའིན་ཊིསཊ་སླབ་མི་པ་ལགས་འདི་ཚུ་དེ་ལས་ཀོན་ཊམ་ཕི་སིཀསི་ཏེ་འདི་དང་གཅིག་ཁར་ལུ་ཏེ་ཌོག་ཊར་ཨིན་ཇི་ནིར་གནམ་མེད་ས་མེད་ཡོན་ཏན་ཡོད་མི་མེན་སི་ཊ੍రీམ་ནང་གི་ཏེ་མི་འདི་ཚུ་གིས་ནང་པ་སངས་རྒྱས་པའི་ཆོས་ལུ་གནམ་མེད་ས་མེད་དོ་སྣང་བསྐྱེད་དེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ཕྱི་རྒྱལ་གྱི་ལོ་50་གི་ནང་ན་ལུ་ཏེ་ཕྱི་རྒྱལ་ཁབ་ལུ་ང་བཅས་ནང་པ་སངས་རྒྱས་པའི་གི་ཆོས་ལུ་དོ་སྣང་བསྐྱེད་ཐངས་འདི་གནམ་མེད་ས་མེད་ཀྱི་ཏེ་འགྱུར་བ་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི། ཏེ་གཅིག་ཏེ་ ཁྲེ་ཁྲེ་ར་སྐྱབས་མགོན་གྱིས་ག་ཅི་གསུངམ་མས་ཟེར་བ་ཅིན་ད་བོད་ལུ་འབད་རུང་འབྲུག་ལུ་འབད་རུང་ཏེ་ནང་ཆོས་ཀྱི་བསྟན་པ་དར་མི་འདི་ཚུ་ལུ་ཁོང་ལུ་སླབ་དགོ་པས་ཟེར། ད་ང་བཅས་ར་དབང་རྟུལ་ཆོས་ཀྱི་རྗེས་འབྲང་ཟེར་མི་ཅིག་དང་དེ་ལས་ག་ཅི་ལོ་དབང་རྣོ་ཆོས་ཀྱི་རྗེས་འབྲང་དང་དབང་རྟུལ་དད་པའི་རྗེས་འབྲང་ཟེར་ཨ་ནི་སྦེ་གཉིས་ཡོད་ཟེར། ཏེ་དབང་རྟུལ་དད་པའི་རྗེས་འབྲང་འདི་ད་ང་བཅས་ར་གི་ཕམ་འདི་ཚུ་སྐབས་ཀྱི་ཨིན་པས་ལགས། ཕམ་འདི་ཚུ་གིས་གནམ་མེད་ས་མེད་ཀྱི་དད་པ། ང་ཁ་ཙ་ཁ་ཉིནམ་ཞུ་ཡི་པ་ལགས། གསང་སྔགས་ཀྱི་ཆོས་འདི་ཏེ་ཨིན་ཌི་ཡ་ལས་ཕར་གནམ་མེད་ས་མེད་དར་ཁྱབ་མ་གནང་སྟེ་འབད་རུང་ཏེ་བོད་དང་ཧི་མ་ལ་ཡ་འདི་ཚུ་གུ་རུ་རིན་པོ་ཆེ་གིས་དར་ཁྱབ་འདི་གནང་མི་འདི་ཏེ་གཙོ་བོ་ང་བཅས་ར་གི་སེམས་ལུ་ཇེ་ནུ་ཝིན་གྱི་དད་པ་ཅིག་འདུག་པ་ལགས། སྐྱབས་སུ་མཆིའོ་ཟེར་དད་པ་ཅིག། ད་མང་ཤོས་ཅིག་ང་བཅས་ར་ཆོས་དད་པ་ཡོད་མི་འདི་ཚུ་ལུ་ཆོས་ཀྱི་སྐོར་ལས་སྟབས་བདེ་ཏོག་ཏོ་ཅིག་བདེན་པ་བཞི་ག་ཅི་སྨོ་ཟེར་སླབ་རུང་ཁོ་གནམ་མེད་ས་མེད་ཅིག་འགྲེལ་པ་རྐྱབ་ཚུགས་མི་ལཱ་ཁག་འོང་། འོང་སྟེ་འབད་རུང་ར་ཏེ་སངས་རྒྱས་བཅོམ་ལྡན་འདས་གུ་རུ་རིན་པོ་ཆེ་འདི་ཚུ་ལུ་ཏེ་ཁ་ཞེ་གཉིས་མེད་ཀྱི་སེམས་དང་བའི་ཅིག་ལས་ར་ཏེ་དད་པ་འདུག་པ་ལགས། ད་ཨ་ནི་འདི་ད་འདི་མི་རབས་འདི་ད་རྫོགས་དོ་མས་ལགས། ད་ཨ་ནི་གི་མི་རབས་འདི་ད་མི་རབས་གསརཔ་འདི་ན་གཞོན་གསརཔ་འདི་གིས་ཏེ་འདི་བཟུམ་གྱི་དད་པ་ལ་ལུ་འདི་འོང་ག་ཡང་མི་ཤེས། ཏེ་མང་ཤོས་ཅིག་གིས་ཏེ་འདི་བཟུམ་གྱི་ད་ཨིང་ལིཤ་ནང་འབད་བ་ཅིན་པིའོར་ཧཱརཊ་འདི་ཨ་ཙི་ཅིག་དཀོན་སུ་ཅིག་འོང་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་མ་འོངས་པ་གི་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་གནས་དགོ་པ་ཅིན་དེ་ལས་དབང་རྣོ་ཆོས་ཀྱི་རྗེས་འབྲང་འདི་ཨིན་ཅི་མིན་ཅི་ཁག་ཆེ་ཟེར་མས་ལགས། ད་དབང་རྟུལ་དད་པའི་རྗེས་འབྲང་འདི་མི་རབས་རྫོགས་འོང་ཟེར། ཨ་ནི་བཟུམ་སྦེ་ད་སྐྱབས་སུ་མཆི་ཟེར་དད་པ་སྐྱེ་མི་གི་མི་རབས་འདི་རྫོགས་འོང་ཟེར། ད་ཨ་ནི་རྐྱངམ་ཅིག་དབང་རྟུལ་དད་པའི་རྗེས་འབྲང་རྐྱངམ་ཅིག་ལུ་ཏེ་ང་བཅས་བློ་གཏད་དེ་སྡོད་པ་ཅིན་ཏེ་ལོ་100ཅིག་གི་ནང་ན་རུང་ང་བཅས་སངས་རྒྱས་ཀྱི་བསྟན་པ་འདི་ཉམས་འོང་ཟེར་མས། རྫོགས་འོང་ཟེར། ད་སངས་རྒྱས་བསྟན་པ་འདི་ལོ་ད་རུང་100དང་1000སྦེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ད་དབང་རྣོ་ཆོས་ཀྱི་རྗེས་འབྲང་འདི་ཏེ་ཁག་ཆེ་ཟེར། ད་དབང་རྣོ་ཆོས་ཀྱི་རྗེས་འབྲང་གསུངས་མི་འདི་ད་ད་རེས་ནངས་པ་གི་མོ་ཌརན་གྱི་ཊའིམ་ནང་ལུ་ཏེ་time of information ཨིན་པས་པ་ལགས། ཨིན་ཕོར་མེ་ཤཱན་ད་ག་ཏེ་འབད་རུང་མི་རེ་རེ་ལག་པར་ལུ་སི་མཱརཊ་ཕོན་རེ་རེ་འབག་ནི་འདུག། དེ་ལས་ག་ཅི་ཅིག་མ་ཤེསཔ་ཅིན་ཏེ་དེ་ལས་ཏེ་ཨོན་ལའིན་སརཆ་འབད་བ་ཅིན་ག་ར་ཐོབ་མས་པ་ལགས་ཨིན་ཕོར་མེ་ཤཱན། ད་ཨ་ནི་འབདཝ་ད་ལུ་ད་ང་བཅས་ནང་པའི་གི་ཆོས་འདི་ད་སྐྱབས་སུ་མཆིའོ་ཟེར་རྐྱངམ་ཅིག་མ་བཞག་པར་འབད་ཞིནམ་ལས་ཏེ་ཆོས་ཀྱི་སྐོར་ལས་ཨ་ཙི་ཅིག་སློབ་སྦྱོང་འབད་ནི་འདི་ཁག་ཆེ་ཟེར་ཨ་ནི་སྦེ་གསུངམ་ཨིན་པས། ཏེ་ཨ་ནི་འབད་ནི་འདི་གིས་ད་ཏེ་ང་བཅས་ར་ནང་པའི་གི་ཆོས་འདི་ཏེ་ལ་ལུ་ཅིག་གིས་དྲི་མི་ཡང་འོང་མས། ད་འཛམ་བུ་གླིང་ལུ་ཆོས་ལུགས་མ་འདྲཝ་ལེ་ཤ་འདུག། ཏེ་ག་ཅི་སྦེ་ཏེ་ང་བཅས་ནང་པའི་གི་ཆོས་འདི་དམིགས་བསལ་ཅིག་ག་ཅི་སྨོ་ཟེར། ཏེ་འདི་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ལགས། ག་ཅི་སྨོ་ཟེར་ང་བཅས་ཀྱི་ཐུན་མོང་མ་ཡིན་པའི་གི་ཁྱད་ཆོས་འདི་སྟོན་དགོ་པས་པ་ལགས། ད་ཕྱི་རྒྱལ་ཁབ་ལས་ཕར་རོགས་ཕ་མེས་སྐབས་ལས་ཡོ་རོབ་འདི་ཚུ་མང་ཤོས་ཅིག་ར་ཏེ་ཡེ་ཤུ་གི་ཆོས་ཀྱི་ཆོས་འབད་མི་ཨིན་པས་པ་ལགས། ཏེ་ཡེ་ཤུ་གི་ཆོས་འབད་མི་འབད་དེ་འབད་རུང་ད་ཡེ་ཤུ་གི་ཆོས་འདི་བཀོ་བཞག་སྦེ་ཏེ་ནང་པ་ལུ་ག་ཅི་སྦེ་འཛུལ་ཡི་ན་ཟེར། ནང་པ་ལུ་མ་འདྲཝ་ཅིག་ག་ཅི་སྦེ་མཐོངམ་ཨིན་ན་ཨ་ནི་འདི་ཚུ་ཏེ་ང་བཅས་ཀྱིས་ཧ་གོ་དགོ་པས་པ་ལགས། ཏེ་འདི་ཧ་མ་གོ་བར་ད་འཛམ་བུ་གླིང་ནང་ལུ་ཆོས་ལུགས་སྟོང་ཕྲག་གིས་མི་ཚད་འོང་ལགས། ཆོས་ལུགས་སྟོང་ཕྲག་གིས་མི་ཚད་སྦེ་ཡོད། ཆོས་ལུགས་མ་འདྲཝ་མ་འདྲཝ། ད་འདི་ནང་ལས་ཤུགས་ཆེ་ཤོས་ཅིག་ཏེ་ཁ་ཆེ་ཡེ་ཤུ་ཧིན་དུ། དེ་ལས་ང་བཅས་ནང་པ་འདི་ད་ཁོང་དང་ཕྱད་པ་ཅིན་གནམ་མེད་ས་མེད་ཉུང་སུ་གི་གྲངས་སུ་ཨིན་པས། ཏེ་འདི་ནང་ལས་གསང་སྔགས་རྡོ་རྗེ་ཐེག་པའི་གི་ཆོས་འབད་མི་འདི་གནམ་མེད་ས་མེད་ཉུང་སུ་གི་གྲངས་སུ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་ད་རེས་ནངས་པ་གི་ད་མཁས་དབང་འདི་ཚུ་དང་མཁས་མཆོག་འདི་ཚུ་གིས་ཏེ་ནང་པའི་གི་ཆོས་ལུ་དོ་སྣང་འབད་དགོ་མི་གི་དོན་དག་འདི་ག་ཅི་ཨིན་ན་ཟེརཝ་ད་ལུ་ད་འདི་ལུ་ང་བཅས་ནང་པ་གི་ཆོས་ལུ་ཐུན་མོང་མ་ཡིན་པའི་གི་ཁྱད་ཆོས་ལེ་ཤ་འདུག་ལགས། ད་ཨ་ནི་ལྷག་པར་དུ་ང་བཅས་ར་ན་གཞོན་འདི་ཚུ་གིས་ཨ་ཙི་ཅིག་མཁྱེན་དགོཔ་ཅིག་ཨིན་པས། ད་འདི་ཁྱད་ཆོས་ལེ་ཤ་ཡོད་པའི་ནང་ན་ལས་དཔེ་ཆ་བཞག་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་གསུངས་མི་ཅིག་འདི་ལགས། ལེགས་པར་བརྟགས་ལ་ང་ཡི་བཀའ། བླང་བར་བྱ་ཡི་གུས་ཕྱིར་མིན་ཟེར། ང་གི་ཆོས་འདི་བདེན་པ་ཨིན་པས་ག་མེན་པས་ག་ཁྱོད་ར་མནོ་བསམ་བཏང་སྟེ་བལྟ་ཟེར། སངས་རྒྱས་ཀྱིས་གསུངས་གསུངསམ་ཨིན་ཟེར་བཀོ་མ་བཞག་ཟེར། ཏེ་ཨ་ནི་གི་གསུང་འདི་བཟུམ་འདི་ཆོས་ལུགས་ག་གི་ནང་ཡང་མིན་འདུག་ལགས། ཁ་ཆེ་གི་ནང་ཡང་ཆོས་ལུགས་ཨ་ནི་བཟུམ་མེད། ཡེ་ཤུ་གི་ནང་ན་ཡང་མེད། འདི་དང་བཟུམ་སྦེ་ཏེ་ཁ་ཆེ་དང་ཡེ་ཤུ་གི་ཁུངས་འདི་ཏེ་དང་པ་འདི་ཇུ་ཝིཤ་ཨིན་པས་པ་ལགས། ཆོས་ལུགས་ཀྱི། ཏེ་ཇུ་ཝིཤ་གི་ནང་ན་ལུ་ཡང་དེ་སྦེ་མིན་འདུག་པ་ལགས། ད་གོཌ་གིས་གསུངས་གསུངསམ་ཨིན། གོཌ་གིས་གསུངས་ཚད་ཅིག་ཏེ་ང་བཅས་ར་བརྟག་དཔྱད་འབད་ནི་མེད་ཟེར་མི་འདི་མ་བརྟག་དཔྱད་འབད་མི་བཏུབ་པས་པ་ལགས། ཏེ་ཨ་ནི་འདི་ར་དང་པ་ར་གནམ་མེད་ས་མེད་ཀྱི་ཏེ་འཛམ་བུ་གླིང་མི་འདི་ནང་ལས་ལྷག་པར་དུ་མཁས་དབང་འདི་ཚུ་ཏེ་ཧ་ལས་མི་འདི་ར་གཙོ་བོ་ཅིག་ཨ་ནི་ཨིན་ལགས། ད་ལེགས་པར་བརྟགས་ལ་ང་ཡི་བཀའ། བླང་བར་བྱ་ཡི་གུས་ཕྱིར་མིན། Don't take it for granted, analyze my teaching ཟེར། སངས་རྒྱས་ཀྱིས་ང་བཅས་ལུ་གནམ་མེད་ས་མེད་ཀྱི་ཐོབ་ཐང་སྦོམ་སྦེ་གནང་སྟེ་འདུག་པ། ག་དེམ་ཅིག་སྦེ་ཏེ་སངས་རྒྱས་ཀྱི་ཆོས་འདི་ཏེ་རིགས་པ་དང་ཏེ་ཚད་མ་གི་སྒོ་ལས་ཏེ་བདེན་པ་མེན་ཟེར་བ་ཅིན་ཏེ་འདི་ང་བཅས་ཨིན་ཅི་མིན་ཅི་ཁ་བཟེད་དགོ་ཟེར། འདི་སངས་རྒྱས་ཀྱིས་གསུངས་གསུངསམ་ཨིན་ཟེར་ཏེ་འདི་རྐྱངམ་ཅིག་ལུ་བཞག་ནི་མི་འོང་ཟེར་གསུངས་མི་ཨ་ནི་རྐྱངམ་ཅིག་ར་ཏེ་གནམ་མེད་ས་མེད་ཀྱི་ང་བཅས་ཁྱད་ཆོས་སྦོམ་ཨིན་ཟེར་གསུངས་མས། ཏེ་འདི་བཟུམ་སྦེ་ད་ཁོ་ར་ག་ཅི་སླབ་ནི། ད་ཕྱི་ལས་ཡེ་ཤུ་གི་ཆོས་འདི་ཚུ་བཟུམ་འབད་བ་ཅིན་ཏེ་མ་པ་ད་ཧི་མ་ལ་ཡ་ནང་ལུ་གནམ་མེད་ས་མེད་ཀྱི་ཡེ་ཤུ་གི་ད་ཨ་ནི་ག་ཅི་ལོ་ལགས། ཨིང་ལིཤ་ནང་འབད་བ་ཅིན་ཀོན་ཝརཊ་མས་པ་ལགས། ཀོན་ཝརཊ་ད་ནེ་པཱལ་ལུ་གནམ་མེད་ས་མེད་ཤུགས་ཆེ་དྲགས་འོང་དོ་ལགས། དཔེ་ཆ་བཞག་པ་ཅིན་ཁ་ཙ་ཁ་ཉིནམ་ཅིག་ཁར་ར་ནེ་པཱལ་གྱི་ཧི་མ་ལ་ཡ་ནང་ལས་ཕར་ཏེ་ཡེ་ཤུ་གི་ཆོས་བཙུགས་ནི་གི་དོན་ལས་དེ་ཕར་ཕྱི་གླིངཔ་མེན་པས་ལགས། ཀོ་རི་ཡན་གྱི་མི་2000ཚར་ གུ་ལུ་ར་ཕར་ཀཐ་མན་ཌུ་ལྷོད་ནུག། ཏེ་འདི་ཚུ་མ་པ་ཆོས་ལུགས་ང་བཅས་ར་ཆོས་ལུགས་གཅིག་གིས་གཅིག་ལུ་ཏེ་ཕྲག་དོག་དང་འགྲན་སེམས་ཀྱིས་མེན་པར་གུས་ཞབས་འདི་འབད་དགོ་པས་ལགས། རེསི་པེཀཊ་འདི་འབད་དགོ་པས། ནི་འབདཝ་ད་ལུ་ད་ང་བཅས་ར་གི་ནང་ཆོས་ཀྱི་ལྟ་གྲུབ་འདི་ལེགས་ཤོམ་སྦེ་ཧ་གོ་སྟེ་དེ་ལས་ཡེ་ཤུ་གི་ཕྱི་རོལ་པ་གི་ལྟ་གྲུབ་འདི་ཧ་གོ་སྟེ་དེ་ལས་ད་ང་ཨ་ནི་མི་འབད་ཏེ་ཕྱི་རོལ་པ་གི་ཆོས་འབད་ནི་ཟེར་བ་ཅིན་ཏེ་ང་བཅས་འཛམ་བུ་གླིང་ཁར་ཏེ་རང་དབང་ཆོས་དད་རང་དབང་ཨིན་མས། ཏེ་ནི་འདི་ཁྱད་མིན་འདུག་པ་ལགས། ང་བཅས་ར་གི་ལྟ་གྲུབ་འདི་ལེགས་ཤོམ་ཅིག་ཧ་མ་གོ་བར་དེ་ལས་རོགས་ཀྱིས་ཕར་ལས་ཀོན་ཝརཊ་ཟེརཝ་ད་ལུ་ཏེ་ཨ་ཙི་ཅིག་ལ་ལུ་ཅིག་གིས་ཏི་རུ་བྱིན། ལ་ལུ་ཅིག་གིས་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་ཏེ་རོགས་ཀྱི་ཆོས་ལུ་འགྱུར་འགྱོཝ་ད་ལུ་ཏེ་རང་གིས་འདི་ཡང་ལེགས་ཤོམ་ཅིག་ཧ་མ་གོ། དེ་ལས་རོགས་ཀྱིས་འདི་ཡང་ཏེ་ཧ་མ་གོ་སྦེ་དེ་ལས་ཨ་ནི་འབདཝ་ད་གནམ་མེད་ས་མེད་ཀྱི་ཕངས་སི་སི་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་གཙོ་ཆེ་ཤོས་ད་ང་བཅས་ར་གི་ལྟ་གྲུབ་འདི་ལེགས་ཤོམ་སྦེ་ཏེ་རང་གིས་ཧ་གོ་ཚུགས་པ་ཅིན་དེ་ལས་ང་བཅས་ར་གི་ལྟ་གྲུབ་འདི་ཡང་ཧ་གོ། དེ་ལས་རོགས་ཀྱི་ལྟ་བ་འདི་ཡང་ཧ་གོ་འབད་བ་ཅིན་དེ་ལས་རང་གི་ཏེ་ཅོའིསི་འདི་རང་གི་ལག་པར་འདུག་པ་ལགས། ཏེ་ནི་འབདཝ་ད་ལུ་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་ཧ་མི་གོ། ཏེ་འབདཝ་ད་ཏེ་རོགས་ད་དཔེ་ཆ་བཞག་པ་ཅིན་ད་ད་ལྟོ་འཛམ་གླིང་ནང་ལུ་དར་ཁྱབ་ཤུགས་ཆེ་ཤོས་ཅིག་ཡེ་ཤུ་ཨིན་མས་པ་ལགས། ཏེ་ཡེ་ཤུ་གི་མ་པ་ཁོང་གི་ཨེཀ་ཊི་བི་ཊིསི་དེ་ལེགས་ཤོམ་ལེ་ཤ་ཡོད་ལགས། སྨན་ཁང་རྐྱབ་ས་ལས་རྐྱབ། དེ་ལས་མི་ཉམ་ཆུང་ཚུ་ལུ་ཏི་རུ་བྱིན། ཨ་ནི་བཟུམ་སྦེ་ཆ་རོགས་འབད་མི་ལེགས་ཤོམ་འདུག་ནི་དེ་འདུག་པ་ལགས། དེ་འབདཝ་ད་ལྟ་བ་གི་སྐོར་ལུ་ལྷོདཔ་ད་ལུ་ཏེ་གནམ་མེད་ས་མེད་ཅིག་ཁོང་ལུ་ག་ནི་ཡང་གསུང་ནི་མིན་འདུག་པ་ལགས། ད་སྟབས་བདེ་ཏོག་ཏོ་སྦེ་ཞུ་བ་ཅིན་ཧེ་མ་གོཌ་ཟེར་མི་འདི་གིས་ཏེ་ཨ་དམ་དང་ཨིབ་བཟོ་བཟོཝ་ཨིན་ཟེར། དེ་ལས་ཏེ་གཱར་ཌེན་ཅིག་བཟོ་བཟོཝ་ཨིན་ཟེར། དེ་ལས་གོཌ་གིས་དེ་ལས་ཨེ་པཱལ་ཅིག་བཟོ་སྦེ་དེ་ལས་མི་དེ་ལུ་ཨེ་པཱལ་མ་ཟ་ཟེར་གསུངམ་ད་ལུ་མི་དེ་གིས་ཉན་མ་བཏུབ་པར་ཨེ་པཱལ་ཟ་ཟཝ་ཨིན་ཟེར། ཨ་ནི་ཟ་ཞིནམ་ལས་དེ་ལས་ང་བཅས་ག་ར་སིན་ནར་ཨིན་ཟེར་མས་པ་ལགས། ཏེ་ང་འགྱོ་དྲགས་སྦེ་ཡེ་ཤུ་ཆ་རོགས་ཚུ་སླབ་པས། ཏེ་ཨེ་པཱལ་ཟ་མི་དེ་ཨ་དམ་མས། ང་བཅས་སིན་ནར་འབད་བ་ཅིན་ཕྲང་སྟེ་མེན་པས་ཟེར་སླབ་པས། ཏེ་ཨེ་པཱལ་དེ་ཁོ་ཟ་ད་ནུག། སྡིག་པ་དེ་ཁོ་ལུ་འོང་དགོ་པས། ང་བཅས་ལུ་འོང་པ་ཅིན་མི་བཏུབ་པས་ཟེར། ཨ་ནི་བཟུམ་སྦེ་ཁོང་གི་ལྟ་བ་དེ་ཐོག་ལུ་ང་བཅས་ཀྱིས་གནམ་མེད་ས་མེད་ཀྱི་རིག་པ་བཏང་མི་དགོ་པས་ལགས། ཨ་ཙི་ཅིག་སིམ་པཱལ་གྱི་ནང་པའི་གི་ལྟ་གྲུབ་དེ་ཨ་ཙི་ཅིག་ཧ་གོ་བ་ཅིན་ཁོང་གི་དེ་ལུ་གཏིང་ཟབ་དྲགས་ཅིག་རྩ་དང་པོ་ལས་མིན་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ཀྱི་ལྟ་བ་དེ་ལེགས་ཤོམ་ཅིག་ཧ་གོ་ཚུགས་པ་ཅིན་ཏེ་འཇམ་ཏོང་ཏོ་སྦེ་ཕར་རོགས་ཀྱི་དེ་ལུ་ཏེ་རྩ་དང་པོ་ལས་འགྱོ་དགོ་པའི་ཁུངས་ཅིག་མིན་འདུག་ལགས། ཏེ་དེ་དང་འདྲཝ་སྦེ་ད་ཁོང་གིས་གོཌ་དང་དེ་ལས་གོཌ་གིས་ཀྲི་ཨེཊ་འབད་མི་དང་ཨ་ནི་ཚུ་གི་སྐོར་ལས་ཏེ་ད་ཕར་ཚུར་དྲི་བ་དྲིས་ལན་ཨ་ཙི་བཏང་པ་ཅིན་དེ་ལས་ཡུདཔ་ཅིག་ལས་ཏེ་དགོངསམ་ཁྲེལ་ཡར་འོང་ལགས། ཏེ་མ་པ་ལས་དཀརཔོ་མེད་ས་འདི་ཁར་དམརཔོ་འགྱོ་སྦེ་ཏེ་འདྲོག་སི་སི་ཡར་འོང་། དེ་སྦེ་ཏེ་ང་སྐུལ་པ་ཞུཝ་མེན་ཡ་ལགས། ཏེ་རོགས་མ་པ་ཆོས་ལུགས་ག་ར་ལུ་རེསི་པེཀཊ་འབད་དགོ་ལགས། ང་བཅས་ར་ཡེ་ཤུ་འབད་རུང་རེསི་པེཀཊ་གུས་ཞབས་འབད་དགོ་པས། དེ་ལས་ཁ་ཆེ་འབད་རུང་ཡང་ཏེ་རོགས་དེ་ལུ་ལེགས་པའི་གི་ཆ་ཡང་ལེ་ཤ་འདུག་པ་ཏེ་ལགས། ང་བཅས་ནང་པ་གི་ཁ་ཐུག་ལས་ཏེ་ཁོང་ཁ་ཐུག་ལས་ཚུར་ལྷབ་དགོཔ་ཡང་ལེ་ཤ་འདུག་པ་ལགས། དཔེར་ན་ཧིའུ་མེ་ནི་ཊེ་རི་ཡན་ཝརཀ་འདི་ཚུ་ལགས། སྤྱི་ཚོགས་ཀྱི་ཞབས་ཞུ་འབད་དགོཔ་འདི་ཚུ་ཏེ་ང་བཅས་ཁོང་ལས་ལྷབ་དགོཔ་ལེ་ཤ་འདུག། དེ་འབདཝ་ད་ང་བཅས་ར་གི་ལྟ་གྲུབ་འདི་ཨ་ཙི་ཅིག་ཏེ་མཁྱེན་ཚུགས་པ་ཅིན་ཏེ་རོགས་ཀྱི་འདི་ལུ་གནམ་མེད་ས་མེད་ཅིག་ཏེ་རོགས་ཀྱི་མགུ་སྐོར་འོག་ལུ་མི་ཚུད་འོང་ཟེར། ཏེ་ཨ་ནི་སྦེ་ལོག་ལོག་ཅིག་ར་ཏེ་སླབ་དགོ་ཟེར་གསུངམ་མས། ཏེ་འདི་ནང་ལས་ལོག་ལོག་ཅིག་ར་ག་ཅི་གསུངམ་མས་ཟེར་བ་ཅིན་ཏེ་ང་བཅས་ཀྱི་ལྟ་གྲུབ་འདི་གནམ་མེད་ས་མེད་ཀྱི་ཟབ་དྲགས་སྦེ་ཏེ་ཀློང་ཆེན་གྱི་གསུང་ཡིད་བཞིན་མཛོད་ནང་ན་ཡོད་ཡོད་ཟེར། ཨ་ནི་འདི་ཏེ་ང་བཅས་ར་སློབ་གྲྭ་ནང་ལས་ཕར་འབད་རུང་ག་ཏེ་འབད་རུང་ཏེ་ཡིད་བཞིན་མཛོད་འདི་ཨ་ལུ་ཚུ་གིས་ཨ་ཙི་ཅིག་ད་ཡིད་བཞིན་མཛོད་གནམ་མེད་ས་མེད་རྒྱ་ཆེ་དྲགས་འབད་བ་ཅིན་ཏེ་མི་ཕམ་རིན་པོ་ཆེའི་གསུང་ཡིད་བཞིན་མཛོད་གྲུབ་བསྡུས་ཟེར་མི་འདུག་པ་ལགས། འདི་ཚུ་ཅིག་ཨ་ནི་སྐོར་ལས་ཨ་ཙི་ཧ་གོ་བ་ཅིན་ཏེ་རིག་པ་གི་འགྲོ་ཐངས་ཅིག་དྲི་བ་དྲི་ཐངས་ཅིག་ཏེ་ཧ་གོཝ་མས་པ་ལགས། ཏེ་རིག་པ་འགྲོ་ཐངས་དེ་དྲི་བ་དྲི་ཐངས་དེ་ལེགས་ཤོམ་སྦེ་ཧ་གོ་ཆི་བ་ཅིན་དེ་ལས་ཆོས་ལུགས་གནམ་མེད་ས་མེད་ཀྱི་གཏིང་ཟབ་དྲགས་ལྟ་བ་ཁུངས་གཏིང་ཟབ་དྲགས་མེད་མི་དེ་ཚུ་གིས་ཏེ་འཇམ་ཏོང་ཏོ་སྦེ་ང་བཅས་ར་གི་མ་འོངས་པ་གི་ན་གཞོན་ཚུ་ལུ་ཏེ་ཨ་ནི་མགུ་སྐོར་གྱི་འོག་ལུ་ཚུད་མི་ཚུགས་ཟེར་ཨིན་པས་ལགས། ད་རང་གི་དད་པ་སྐྱེ་བ་ཅིན་ད་ཅི་ལས་ཞུ་ཡི། ཏེ་རང་གི་ཅོའིསི་ཨིན་པས། ཏེ་མགུ་སྐོར་གྱི་འོག་ལུ་ཚུདཔ་ད་ལུ་ཏེ་གནམ་མེད་ས་མེད་ཕངས་སི་སི་ཨིན་པས། ཏེ་ཡིད་བཞིན་མཛོད་འདི་ག་དེ་དྲག་དྲག་ཅིག་ལྟ་ཚུགས་པ་ཅིན་ལེགས་ཤོམ་འོང་ཟེར་སྐྱབས་མགོན་གྱིས་སླབ་ཟེར་ལོག་ལོག་ཅིག་ར་ང་ལུ་ཡང་ལོག་ལོག་ཅིག་གསུངས་ཏེ་ཏེ་ནམ་མཁའི་སྙིང་པོ་རིན་པོ་ཆེ་ལུ་ཡང་དེ་སྦེ་ལོག་ལོག་ཅིག་བཀའ་གནང་ནུག། ཏེ་འབྲུག་ལས་ཕར་མ་འོངས་པ་ནང་ཏེ་ཨ་ནི་བཟུམ་སྦེ་ཡིད་བཞིན་མཛོད་བཟུམ་སྦེ་ནང་པའི་གི་ལྟ་གྲུབ་འདི་ཨ་ཙི་ཅིག་ལྟ་ནི་འདི་ཁག་ཆེ། ཏེ་ནང་པའི་ལྟ་གྲུབ་འདི་སློབ་སྦྱོང་འབད་ཞིནམ་ལས་དེ་ལས་ང་བཅས་ར་ནང་པའི་གི་ཆོས་འདི་ལུ་དད་པ་འདི་འོང་པ་ཅིན་ཏེ་དད་པ་འདི་བརྟན་ཏོག་ཏོ་འགྱོ་འོང་ཟེར། ཏེ་འདི་མེན་པ་ཅིན་ད་ང་བཅས་ར་དད་པ་རྐྱངམ་གཅིག་གི་ཐོག་ཁ་ལུ་ཏེ་ཡིད་ཆེས་དང་དད་པ་རྐྱངམ་གཅིག་ཐོག་ཁར་འབད་བ་ཅིན་ཏེ་བསྟན་པ་འདི་ཨ་ཙི་ཡུན་རིངམོ་སྦེ་གནས་མི་ཚུགས་ཟེར། ད་འདི་ལོག་ལོག་ཅིག་སླབ་ཟེར་གསུངམ་ཨིན་པས། ཏེ་འདི་ང་བཅས་ར་ད་སྤྱིར་བཏང་གི་ང་བཅས་ར་འཛམ་བུ་གླིང་གནས་སྟངས་བཟུམ་ཅིག་ལུ་བལྟ་སྟེ་འབད་རུང་ར་ཏེ་ད་ལེ་ཤ་ཅིག་ང་བཅས་ཕྱི་ཁ་ལས་ཚུར་ལྷབ་དགོཔ་འདུག་མེན་ན་ལགས། སའེནསི་འབད་རུང་ཕྱི་ཁ་ལས་ལྷབ་དགོཔ་འདུག། ཨིན་ཇི་ནི་ཡརིང་འབད་རུང་ཕྱི་ཁ་ལས་ཚུར་ལྷབ་དགོཔ་འདུག། ག་ཅི་ར་འབད་རུང་ཊེཀ་ནོ་ལོ་ཇི་ཐད་ཁ་ལས་ཕྱི་ཁ་ལས་ཚུར་ལྷབ་དགོཔ་འདུག་པ་ལགས། ང་བཅས་ཀྱིས་ཕར་ལྷབ་ཚུགས་མི་འདི་ནང་པའི་ཆོས་ཀྱི་ལྟ་གྲུབ་འདི་ཨིན་པས་པ་ལགས། འདི་ང་བཅས་ཀྱིས་ཕར་ལྷབ་ཚུགསཔ་ཅིག་མས་པ་ལགས། ཏེ་ད་རོགས་ལས་ཚུར་ལྷབ་ཚུགསཔ་འདི་ང་བཅས་ར་གིས་ལྷབ། དེ་ལས་རང་གིས་ཕར་ལྷབ་ཚུགས་མི་འདི་ང་བཅས་ར་བརྗེད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ག་ཅི་ཡང་མ་ཤེས་པར་འགྱོ་ནིའི་ཉེན་ཁ་སྦོམ་འདུག། ཏེ་ཨ་ནི་འབད་ནི་འདི་ང་བཅས་ར་ནང་པའི་གི་ལྟ་གྲུབ་ཀྱི་ཐོག་ལུ་ཏེ་ཨ་ཙི་ཅིག་ལྷག་པར་དུ་ན་གཞོན་འདི་ཚུ་གིས་ཏེ་སློབ་སྦྱོང་འབད། ད་ད་རེས་ནངས་པ་ རྫོང་ཁ་ནང་ལ་ཆོས་སྐད་ནང་ལུ་ཧ་མ་གོ་སྟེ་འབད་རུང་ར་ཏེ་ཨིང་ལིཤ་ནང་ལུ་ཀི་ཏབ་འདི་ཚུ་ལེགས་ཤོམ་སྦེ་ཏེ་དཔེར་ན་ད་ལྟོ་སྐྱབས་རྗེ་རྫོང་གསར་མཁྱེན་བརྩེ་རིན་པོ་ཆེ་གི་What Makes You Not Buddhist ཟེར་མི་ཅིག་འདུག་མེན་ན་ལགས། ཨ་ནི་བཟུམ་དང་དེ་ལས་Living is Dying ལོ་ཨ་ནི་བཟུམ་ཏེ་ཀི་ཏབ་འདི་ཚུ་ར་ཨ་ཙི་རེ་ལྷག་སྦེ་ཏེ་ཆོས་ཀྱི་དོན་དག་འདི་ཧ་གོ། ཏེ་འདི་ཐོག་ཁ་ལུ་ང་བཅས་ར་གི་ཆོས་དང་རིག་གཞུང་འདི་ཏེ་བདག་འཛིན་འབད་དེ་འབད་ཚུགས་པ་ཅིན་ཏེ་སངས་རྒྱས་བསྟན་པ་འདི་ཡུན་རིངམོ་སྦེ་གནས་འོང་ཟེར་ཏེ་སླབ་ཟེར་ཧེ་མ་ལས་ལོག་ལོག་ཅིག་ར་གསུངས་ཏེ་ཏེ་ཁ་ཙ་སྐུའི་འཁྲུངས་སྐར་སྦེ་ཚར་གཅིག་གཅིག་ཁར་སྦེ་ཞུ་དགོ་པས་ཟེར་མནོ་ཡི། ཏེ་དེ་སྦེ་ད་ཨ་ཙི་ཕྱིས་སུ་ཅིག་ཡར་སོ་ཡི། ཏེ་ད་ལྟོ་དུས་ཚོད་ཨ་ཙི་ཡོད་ནི་འདི་གིས་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཞུ་མི་ཤེས་པས། ཏེ་མདོར་བསྡུས་སུ་ཅིག་སྦེ་ཏེ་ལྷག་པར་དུ་ན་གཞོན་ཚུ་གིས་ཏེ་ཐུགས་ཁར་གནང་ནི་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ་ལགས།